ཨེ་མ་ཧོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སུ། མགོན་པོ་ཟད་པ་མེད་ཀྱི་ཐུགས་རྗེ་ཡིས། འཛམ་གླིང་སྟེང་དུ་འགྲོ་བའི་དོན་ལ་དགོངས། ཕྱོགས་བཅུའི་སངས་རྒྱས་རྣམས་ཀྱིས་ཇི་སྙེད་ལ། དུས་གསུམ་བདེ་གཤེགས་རྣམས་ལ་གསོལ་བ་འདེབས། ཨ་ནི་ཛབ་རེ་རྐྱབ་སྦེ། ཨ་ནི་ཅོག་རེ་ཅིག་སྦེ་ལགས་ན་ནི། སོ་ལགས། གདངས་འདི་ཨ་ནི་སྦེ་ཐོནམ་མས་ཟེར་ཞུ་དོ། ཁ་ཙ་འདི་ད་རུང་རུང་ད་གདངས་འདི་འཛོལ་སོ་ནུག། ཐུགས་ཀྱིས་བཟོད་པ་བཞེས་གནང་། ད་རེས་གཉིས་ཏེ་མར་ལས་མར་གྱི་བར་ད་ཚུ་ཡང་ཨ་ནི་སྦེ་ར། ཏེ་ད་ནི་འདི་རུམ་འདི་ཛབ་རེ་ར་རྐྱབ་པའི་དྲིམ་རྒྱབ་རྐྱབ་ནི་མིན་འདུག་ལགས་ནཱ་ལུ། ཏེ་ཛབ་རེ་རྐྱབ་དེ་ལས་མར་ལས་འདི་ད་མ་པ་རྐྱབ་ནི་མིན་འདུག་ཟེར། ད་དེ་རུང་རྒྱས་པའི་དབང་དུ་བཏང་པ་ཅིན་མ་པ་ཡར་ལས་མར་ཡང་ཏེ་ང་བཅས་བླ་མ་ཡི་དམ་ཡེ་ཤེས་ཧུ་བཙུགས་དོ་བཟུམ་སྦེ་དྲིམ་རྒྱབ་གནང་པ་ཅིན་ཏེ་ཨ་ནི་ཧུ་བཙུགས་ཏེ་ར་གནང་། ཏེ་ཛབ་རེ་རྐྱབ་པ་སྤྱིར་བཏང་མང་ཆེ་ཤོས་ཀྱིས་ར་འདི་ནང་ལུ་ཛབ་རེ་ར་རྐྱབ་མས། ཏེ་ང་བཅས་ནི་ཟིན་བྲིས་འདི་ནང་ཟིན་བྲིས་ཅིག་བྱས། ང་གིས་མཇལ་ཡང་ནཱ་ལུ་ཛབ་རེ་ཟེར་ར་གནང་སྟེ་འདུག། ཏེ་ཨ་ནི་དྲིམ་རྒྱབ་རེ་རིམ་དྲིམ་རྒྱབ་བཏང་པ་ཅིན་ཏེ་ཨ་མ་གིས་ཏེ་ཧུ་བཙུགས་ཏེ་བཏང་དགོ། ཏེ་འདི་མེན་པ་ཅིན་ཛབ་རེ་འབད་བ་ཅིན་ཧུ་ཡང་བཙུགས་ནི་མེད། ཕྲང་ཕྲང་ས་ར་བཏང་མི། ཏེ་མར་ལས་བར་ད་བཏང་བར་ད་གི་ནང་ལས་སྦེ་དེ་ལས་སྦེ་ཏེ་ཛབ་རེ་བསྡུས་ཏེ་ར་ཁ་ཙ་ག་ཡང་མེད་རྐྱབ་དགོ། ཨིན་རུང་ར་མ་གིས་ཏེ་ད་བར་ད་འདི་ཡང་ཚར་ཅིག་ཕུལ་དགོ་པས་ལགས། ད་མ་རང་བྱུང་ངོ་མཚར་ཅན་ལ་གསོལ་བ་འདེབས་ཟེར་ཏེ་ད་ཅི་ཡར་ལས་གདངས་རེ་གཅིག་མར་ལས་གདངས་རེ་གཅིག་གདངས་རེ་གཉིས་བཏང་། ད་ཨ་ནི་ཛབ་རེ་དབྱངས་རྐྱབ་བར་ད་འདི་ད་རུང་དེ་ལས་ཨ་ནི་ཨ་ཙི་ཙི་འདི་བ་ད་ཅི་གི་ཚིག་ཨ་ཙི་ཙི་འདི་བ་འགྱོ་སུ་ཅིག་སྦེ། ཨོ་སངས་རྒྱས་ཀུན་གྱི་སྐུ་ཡི་སྤྲུལ་པ་སྟེ། རང་བྱུང་མཚན་དང་དཔེ་བྱད་ལྡན་པ་ཅན། འགྲོ་བའི་དོན་དུ་མཐུ་ཆེན་ཆོས་སྒྲ་སྒྲོགས། འབྲུག་ལྟར་སྒྲོགས་པའི་གསུང་ལ་གསོལ་བ། གཉིས་གསུམ་བཞི་ལྔ་དྲུག། སངས་རྒྱས་ཀུན་གྱི་ཐུགས་ཀྱི་སྤྲུལ་པ་སྟེ། ཨ་ནི་ཨིན་པས་ཨིན་པས་ལགས། ལེགས་པའི་རྡོ་རྗེ་དྲུག་པ་ལུ་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད་ལགས། ལགས་སོ་ལགས། དེ་བཟུམ་སྦེ་དེ་ལས་མར་ལས་མར་མཇུག་གི་སྟེང་འོག་ཕྱོགས་བཞི་འདི་ཡང་ཏེ་གདངས་ཚང་ཐུབ་སྦེ་དེ་ལས་ཏེ་གདངས་ཅིག་གདངས་རེ་ཅིག་བཟོ་སྦེ། ཏེ་ཨ་ནཱ་ལས་མར་མཇུག་གི་འདི་ཛབ་རེ་ལས་ཕབ་སྦེ་བཞག་རེ་རྐྱབ་པས། ཏེ་ཨ་ནི་འདི་ཏེ་ད་གདངས་འདི་གིས་འབད་ནི་འཛོལ་སོ་ནུག། རྐྱབ་ཐངས་འདི་ཁ་ཙ་ཞུ་དོ་བཟུམ་སྦེ་ར་ཨིན་པས། ད་ལྟོ་ང་ཉན་དོ་ད་ལགས། ཨ་ནི་སྦེ་ར་ཨིན་ཟེར་ཞུ་དོ་སྨ་རེ། ད་འབདན་གཞན་མི་གིས་ཡང་ཏེ་ད་ཐུགས་ཀྱི་དོགས་པ་རེ་ཨ་ཙི་རེ་ནཱ་ཚོགས་པ་ནང་ལུ་ཕན་མི་གི་ཆེད་དུ་སྦེ་གསུང་གནང་ཚུགས་པ་ཅིན་ཏེ་ང་ར་མ་ཤེས་མ་དེ་ཚེ་གོང་ལུ་ཞུ་དོ་བཟུམ་སྦེ་ཏེ་ང་ར་གནམ་མེད་ས་མེད་ཤེས་རྒྱ་ཆུང་དམ་ཅིག་ཨིན་པ་ཟེར། ད་དེ་ནང་ལུ་བཞུགས་མི་ཚུ་གི་བསོད་ནམས་ལས་བརྟེན་ཏེ་སྦེ་ཏེ་ང་ར་གིས་ག་དེ་སྦེ་ཞུ་ཡི་ག། ནང་ན་ཅིག་མནོ་ཁ་ལས་ཅིག་ཐོན་མི་འགྱོཝ་མས། ཏེ་ཨ་ཙི་རེ་འཛོལ་བ་རེ་ཡོད་པ་ཅིན་ལ་ལུ་ཅིག་ཨ་ནཱ་ལུ་ང་བཅས་བ་དྲག་སྦེ་མཁྱེན་མི་འདུག། ཏེ་ཨ་ནི་ཚུ་ལུ་ག་ནང་ན་མ་མཁྱེན་མི་འདུག། མ་མཁྱེན་མི་ཚུ་ལུ་ཕན་ནི་མས། ཏེ་མཁྱེན་མི་ཚུ་ལུ་ལ་ར་ཐུགས་ཀྱི་དྲན་གསོ་ཕུལ་ཚུགས་ནི་མས། ཏེ་ག་ར་གིས་རྒྱབ་སྐྱོར་མཛད་དེ་སྦེ་ཏེ་ད་དོགས་པ་རེ་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་དེ་ཚེ་གི་འཕྲོ་མཐུད་དེ་སྦེ་ཞུ་གེ་ལགས། ད་རྡོ་རྗེ་མཁའ་ནང་བཞུགས་མི་ཚོགས་པ་ག་ར་ལུ་ད་དེ་ཚེ་བཟུམ་ཅིག་འབད་བ་ཅིན་ཏེ་བླམ་སྐུ་གསུམ་གྱི་ཏེ་གཏང་མཚམས་འདི་ཚུ་ག་ར་ཡར་ལས་མར་རིམ་པ་བཞིན་དུ་སྦེ་ཏེ་ཞུ་སྦེ་ཚར་ཡི། ད་ད་རེས་བཟུམ་ཅིག་འབད་བ་ཅིན་ཏེ་ནཱ་ལས་མར་ད་ཏེ་ད་མར་ཨེ་མ་ཧོ་སངས་རྒྱས་བསྟན་པ་མི་འགྱུར་བསམ་ཡས་ལ་ལས་ཏེ་མར་ད་ཞུ། ད་ཨ་ནི་སངས་རྒྱས་བསྟན་པ་གི་གདངས་འདི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་གདངས་ཡང་དུམ་སྦེ་འགྱོ་ནི་ཅིག་དང་ཏེ་ད་གདངས་སྦེ་ཐོན་སྦེ་གནང་ནི་གི་ཏེ་ཧམ་པ་གཉིས་ཡོད། ཏེ་ཨ་ནི་འདི་ཏེ་ད་གདངས་ཧམ་པ་གཉིས་འདི་ཡང་ཉིནམ་གི་ཕྱེད་གཏང་མཚམས་ཀྱི་སྦེ་ཕྱེཝ་ཨིན། ཏེ་ད་གང་ལྟར་ཡང་ད་རེས་ཀྱི་ད་ལྟོ་འདི་ང་གིས་ནཱ་ལས་མར་ཏེ་ད་གདངས་འཐེན་ཏེ་སྦེ་ཕུལ་གེ། ཏེ་ཚིག་དུམ་སྦེ་འགྱོ་ནི་འདི་ཏེ་ག་ར་གིས་མཁྱེན་པས་ཟེར་ཞུ་དོ་ལགས། ཏེ་ད་ག་ར་ཐུགས་དགོངས་མ་ཁྲེལ། ད་རེས་སྐྱོན་ཅིག་ཨ་ཙི་ཙི་བདེ་ཏོག་ཏོ་ཅིག་མེད་པས། ཏེ་ཁ་ཙ་ཕར་ཏེ་ཆོ་ག་ཅིག་བཏང་འདི་གིས་ད་རེས་སྐྱོན་ག་ར་བསུབ་པས། ཏེ་ཨ་ནི་སྦེ་ཨིན་པས། ཏེ་ད་ང་གིས་ནཱ་ལས་སྐྱོན་གྱི་ནང་ལས་གདངས་ཚུ་དེ་ལས་གཞན་མི་འགྱོ་མ་བཏུབ་མི་འདི་ལུ་ག་ར་ཐུགས་ཀྱིས་གཟིགས་པ་བཞེས་ཏེ་ཏེ་བཀའ་དྲིན་བསྐྱང་གནང་ལགས། ཏེ་ང་ར་གིས་ནཱ་ལས་རྩ་འགེངས་ཏེ་ར་ཕུལ་གེ་ཟེར་ཞུ་དོ་ལགས། ད་ཨ་ནི་སངས་རྒྱས་བསྟན་པ་གི་གདངས་འདི་གི་མིང་འདི་ལུ་ཏེ་ག་ཅི་སླབ་སྨོ་ཟེར་བ་ཅིན་ཏེ་པ་གདངས་ཟེར་སླབ་ཨིན་མས་ཟེར་ཞུ་དོ་ལགས། ཏེ་ལགས་ཨ་ནི་པ་གདངས་ཟེར་སླབ་དགོ་མི་གི་ཏེ་ད་ང་གིས་དོན་དག་གི་ཁུངས་ཅིག་ ག་དེ་སྦེ་ཨིན་ན་ཟེར་ང་ན་ཧིང་གཞེས་ནིང་ཏེ་སློབ་དཔོན་ཡང་ལོ་པ་ཚུ་སྐབས་ལུ་དྲིཝ་ད་ལུ་ཏེ་སློབ་དཔོན་གྱིས་ཁག་གཉིས་སྦེ་གསུང་ནི་འདུག་ཟེར་ཞུ་དོ་ལགས། ཏེ་སྤྱིར་གྱི་སྤོ་ཐང་ཟེར་ཏེ་ཨ་ནི་འདི་གུ་རུ་རིན་པོ་ཆེ་གི་ཏེ་ཞིང་ཁམས་ཏེ་རི་བོ་པོ་ཏ་ལའི་གནས་ལས་ཏེ་ཡར་གྱི་མཁའ་འགྲོ་མ་ཚུ་གིས་ཏེ་ལྷ་དང་ལྷ་མོ་ཚུ་གིས་ཏེ་བསྟོད་པ་དབྱངས་ཀྱི་གྲངས་སུ་ལས་ཕུལ་སྲོལ་ཡོད་པའི་གི་ཁུངས་ཅིག་ཨིན་པས་ཤེས་ནི་དང་གཅིག་འདི་དཔའ་ཐང་ཟེར་ང་བཅས་ར་ཡོངས་གྲགས་ལུ་དཔའ་བོ་དཔའ་བོ་ཟེར་དཔའ་བོ་དང་དཔའ་མོ་ཟེར་ཨ་ནི་ཚུ་གིས་ཏེ་ད་བསྟོད་པའི་དབྱངས་ཀྱི་ཏེ་མཆོད་པ་སྦེ་ཕུལ་བའི་གི་ཏེ་ཞལ་རྒྱུན་ཚུ་ཨ་ནི་སྦེ་གསུང་ནི་འདུག་ཟེར་ཞུ་དོ་ལགས། ལགས་སོ་ལགས། ད་ཨ་ནི་ཕུལ་བ་ཅིན་ད་ཨ་ནི་གདངས་འཐེན་པའི་སྐབས་སུ་ལུ་ཏེ་ཐལ་སྦྱར་དང་དེམ་ག་ནི་ཡང་འབད་ནི་མེད། ཏེ་ཨ་ནི་གདངས་འདི་ང་གིས་མགུ་ལས་གཅིག་དང་ཏེ་མཇུག་ལས་གཅིག་སྦེ་ཕུལ་གེ་ཟེར་ཞུ་དོ་ལགས། ཚིག་རྐང་གསོལ་བ་འདེབས་གཅིག་ཡར་ལས་བཏང་། གསོལ་བ་འདེབས་གཅིག་མར་ལས་ཏེ་ཨ་ནི་བར་ན་གུ་ཨོ་རྒྱན་པདྨ་བཙུགས་མི་དགོ་ཟེར་ཞུ་ནི་ལགས། ཏེ་ཨ་ནི་གདངས་འདི་གི་སྐབས་སྦེ་ཏེ་ཨོ་རྒྱན་པདྨ་བཙུགས་དགོ་མི་ཅིག་ཡོད། ད་ལྟོ་སྐབས་སུ་བབ་པ་སངས་རྒྱས་བསྟན་པ་བཟུམ་ཅིག་འབད་བ་ཅིན་བར་ན་ཨོ་རྒྱན་པདྨ་འདི་བརྗོད་མི་དགོ། ཏེ་ད་ཕྱག་ཡང་ཐལ་སྦྱར་མེད། ཏེ་ཞལ་ཡར་སྤུར་སྦེ་ཏེ་ཨ་ནི་འདི་ཏེ་ད་ཚིག་ཏེ་སྙན་ཏོག་ཏོ་སྦེ་གཅིག་ཁར་སྒྲིག་སྟེ་སྦེ་དེ་སྦེ་བཏང་པ་ཅིན་གནམ་མེད་ས་མེད་ཧིང་ཏོང་ཏོ་ཡོད། ཏེ་ཨ་ནི་ཕུལཝ་ཨིན་ཟེར་ཞུ་དོ་ལགས། ཨིན་རུང་ད་རིས་ང་ར་གི་སྐད་འདི་གིས་ཏེ་ལེགས་ཤོམ་སྦེ་འགྱོ་མི་བཏུབ་ནི་མས། ཏེ་ག་ར་ཐུགས་ཀྱིས་གཟིགས་པ་ཅིག་གནང་ཟེར་ཞུ་དོ་ལགས། སངས་རྒྱས་བསྟན་པ་མི་འགྱུར་ས་ལ། ཁྱད་པར་འཕགས་པའི་བསྟན་པ་རྣམ་གསུམ་གྱིས། སངས་རྒྱས་ཤཱཀྱ་ཐུབ་པའི་བསྟན་པ་ལ། གསང་སྔགས་ཐེག་པ་ཆེན་པོའི་བསྟན་པ་ཅན། བསྟན་པ་རིན་པོ་ཆེ་ལ་གསོལ། བསྟན་པ་རིན་པོ་ཆེ་ལ་གསོལ་བ་འདེབས། ཆོས་སྐུ་ལོངས་སྐུ་སྤྲུལ་སྐུ་ཡང་སྤྲུལ་དང་། འདས་དང་མ་བྱོན་ད་ལྟ་དུས་གསུམ་གྱི། ཕྱོགས་བཅུའི་སངས་རྒྱས་མ་ལུས་ཐམས་ཅད་ལ། བདག་ཅག་ལུས་ངག་ཡིད་གསུམ་གུས་པ་ཡིས། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ནང་ལས་ཏེ་ང་བཅས་ནི་ལས་བྱང་སྤྱན་འདྲེན་སྐབས་ཨིན་ཟེར་ཞུ་དོ་ལགས། ཨ་ནི་རིམ་ལས་བྱང་སྤྱན་འདྲེན་སྐབས་འདི་ད་སྤྱན་འདྲེན་འདི་ཨ་ནཱ་གནངམ་ཨིན་ཟེར་ཞུ་དོ་ལགས། ད་ལས་བྱང་སྤྱན་འདྲེན་སྐབས་ཟེར་བ་ཚེས་བཅུ་གི་སྤྱན་འདྲེན་དེ་ཨ་ནི་ག་ཨིན་མི་འདི་ཏེ་ཨ་ནཱ་ལུ་རིམ་འདི་ཏེ་ད་རྒྱསཔ་སྦེ་ར་རིམ་གྱིས་ཤིང་རྒྱསཔ་སྦེ་ར་རིམ་རྒྱསཔ་སྦེ་ར་དེ་ནང་གནངམ་ཨིན། ཏེ་ད་ཉིནམ་ཕྱེད་བཏང་མི་སྐབས་སུ་ལུ་སྤྱན་འདྲེན་འདི་ད་དུས་མཚམས་གནང་ཟེར་མི་ཅིག་ཐོན་ནི། ཏེ་ད་ལྟོ་སྐབས་སུ་བབ་པ་ད་ལྟོ་ང་གིས་ནཱ་ལས་ཏེ་རིམ་རྒྱསཔ་སྦེ་ཐུང་སྦེ་ཏེ་ཕུལ་གེ་ཟེར་ཞུ་དོ་ལགས། ད་ཨ་ནི་རིམ་འཐུས་ཚང་འདི་འབད་བ་ཅིན་ད་ལྟོ་ཨ་ནི་གུ་ལས་ཆོས་སྐུ་ལོངས་སྐུ་སྤྲུལ་སྐུ་ཡང་སྤྲུལ་དང་ཟེར་རིམ་གཅིག་ད་ཨ་ནཱ་ཐོན་ནི་ཨིན་ལགས། འདི་བཟུམ་མའི་ཏེ་ད་ཕྱོགས་བཅུའི་སངས་རྒྱས་མ་ལུས་ཐམས་ཅད་ལ། བདག་ཅག་ལུས་ངག་ཡིད་གསུམ་གུས་པ་ཡིས། ཕྱོགས་བཅུའི་སངས་རྒྱས་མ་ལུས་ཐམས་ཅད་ལ་ཟེར་རིམ་གཅིག་ཐུག། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ག་ལས་ཏེ་རིམ་འདི་ཡང་གནངམ་ཨིན་ཟེར་ཞུ་དོ་ལགས། ཏེ་ཨ་ནི་འདི་ཏེ་འདི་ཚེ་གཅིག་གིས་ཏེ་ང་ར་གི་སྒེར་གྱི་ཐོག་ལུ་སྦེ་གསུངས་ཏེ་བསྐང་བཟློག་གི་ཕུར་མཚམས་ཅིག་ཡང་ཏེ་ཨ་ནི་བསྐང་བཟློག་གི་ཕུར་མཚམས་འདི་ཏེ་བདག་ཅག་ལུས་པའི་དབུ་འཛིན་མཆོག་གིས་སྦེ་ཏེ་ཨ་ནི་ཚེས་བཅུ་གི་གདངས་དབྱངས་བཏོན་མི་སྐབས་སུ་ལུ་ཏེ་ཕུལ་ཏེ་ཟེར་ཞུ་དོ། ཨ་ནི་ཅོག་ར་ཅིག། ད་ཨ་ནི་བསྐང་བཟློག་ཕུར་མཚམས་འདི་བདག་ཅག་གི་ཚེས་བཅུ་གི་ག་ཨིན་པ་ར་ཨིན་ཟེར། ཏེ་རིམ་ཡང་འདི་བཞིན་དུ་ཨིན། ཨིན་རུང་ར་ང་གིས་ནཱ་ལས་རིམ་ཚར་གཅིག་རྐྱབ་ཕུལ་གེ་ཟེར་ཞུ་དོ་ལགས། ཡིད་གཉིས་ཐེ་ཚོམ་མེད་ ཨ་ནི་ཏེ་འབྲིང་རྒྱབ་གནང་ནི་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད། ཏེ་དེ་ལས་ཨ་ནི་གདངས་འདི་ཏེ་ད་ཨེ་མ་ཧོ་འདི་ང་བཅས་ཚེས་བཅུ་གི་སྤྱན་འདྲེན་གྱི་རྒྱས་པའི་སྐབས་སུ་ལུ་ཏེ་གདངས་བརྡབ་དོ་བཟུམ་སྦེ་ཨ་ནི་ད་བརྡབ་དགོ་ཟེར་ཞུ་དོ་ལགས། ད་འབྲིང་རྒྱབ་ར་གནང་ནི་ལགས། འབྲིང་རྒྱབ་ར་གཞུང་འདི་དབྱངས་དགུ་སྦེ་ར་བཞག་དགོ། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད། ཙིཏྟ་ཨོ་རྒྱན། ཅད་ལ་གསོལ་བ། ད་ཨ་ནི་རིམ་འཛབ་རིང་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད། ཡང་བཅུ་བཞག་རིང་། རྡོ་རྗེ་ཕག་མོ་བྱིན་གྱིས་བརླབས་པའི་གནས། མ་མོ་མཁའ་འགྲོ་ཟེར། ཏེ་ཨ་ནི་སྦེ་ཏེ་ལས་མ་འཛབ་ད་སྦེ་འགྱོ་སྦེ་དེ་ལས་གསོལ་བ་འདེབས་གཉིས་གཉིས་བར་ན་ལས་ཏེ་རིམ་རྐྱབ་སྦེ་དེ་ལས་འཛབ་རེ་ར་བརྡུངས་སྦེ་གནངམ་ཨིན་ཟེར་ཞུ་དོ་ལགས། ད་ཨ་ནི་དཔེར་ན་ལུ་ཡར་ལས་མར་རྡོ་རྗེ་ཕག་མོ་བྱིན་གྱིས་བརླབས་པའི་གནས། གནས་མཆོག་ཁྱད་པར་ཅན་ལ་གསོལ་བ་འདེབས། ཨ་ནཱ་མ་ནང་མ་བཞག། ཟངས་མདོག་དཔལ་གྱི་རི་བོ་བརྩིགས་ཏེ་དབྱིབས། ད་མ་རྩེ་མོ་ཚངས་མིན་ཇི་སྟེ་གནས་པ་འདྲ། རི་རྒྱལ་ཁྱད་པར་ཅན་ལ་ཏེ་ཨ་ནི་རིམ་གནང་སྦེ། རྩེ་མོ་ཚངས་མིན་གནས་པ་འདྲ། རི་རྒྱལ་ཁྱད་པར་ཅན་ལ་གསོལ་བ། དེ་ར་ནི་འཛབ་རེ་བརྡུང་ནི་ཨིན་ལགས། དཔལ་གྱི་རི་བོ་དཔག་ཡས་རྩེ་མོ་ན། ད་ནཱ་ལས་ཨ་ནི་སྦེ་ར་འགྱོ་མི་དེ་གིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གསོལ་བ་འདེབས་གཉིས་གཉིས་ཀྱི་བར་ན་རིམ་གནང་སྦེ་ཏེ་ཨ་ནི་སྦེ་གནང་སྦེ་ཏེ་མར་ད་ཞིང་གཤེགས་པདྨ་གི་གུ་ལུ་ཏེ་གཞལ་ཡས་ཆེན་པོ་འདི་གུ་ཚར་གཅིག་ཐུག་སྦེ་བཞགཔ་ཨིན་ཟེར་ཞུ་དོ་ལགས། ད་ཨ་ནི་གཞལ་ཡས་ཆེན་མོའི་གི་གུ་ལུ་ཚར་ཐུག་ཙམ་ཅིག་ཞུ་བ་ཅིན་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ལས་མར་ཏེ་ད་མར་ང་གིས་ཞིང་གཤེགས་པདྨ་གི་གུ་བཀལ་སྦེ་བཞག་ནི་ཨིན། ད་ཨ་ནི་མར་ཞིང་གཤེགས་པདྨ་གི་རིམ་གནང་ཚར་བ་ཅིན་ཏེ་ད་རིམ་ཡང་བསྐྱར་རྐྱབ་མི་དགོ་ཟེར་ཞུ་དོ་ལགས། འཛབ་རེ་ཁོ་ར་ག་གནང་སྦེ་ཏེ་འཛབ་རེ་ཚར་བ་ཅིན་ཏེ་གཞལ་ཡས་ཆེན་པོ་ཕྱོགས་བཞི་སྒོ་བཞི་ཡི་ནང་གི་ཕྱི་སྡེ་བཞི་སྒོ་ཡི་ཀ་ཉིད་མཛད་ལ་སྲིད་སྡེ་གི་དོན་དག་ཕོ་ཉ་གི་འདི་ལྟ་མོ་དེ་དེ་འདྲ་ཞིག་འདུག་དུས་ཕྱིས་འབྱུང་སོགས་མི་ལྷ་ཚོགས་ལ་གསོལ། ཏེ་ཨ་ནཱ་ལས་རིམ་གནང་སྦེ་ཏེ་འཛབ་རེ་དབྱངས་རྐྱབ་དབྱངས་རྐྱབ་ལས་སྦེ་ཏེ་ད་ཞིང་གཤེགས་པདྨ་འདི་ཏེ་ཨ་ནི་སྦེ་ལེནམ་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་ད་རིས་ཨ་ནེམ་ཅིག་སྦེ་བཞག་སྦེ་མཇུག་བསྡུ་གེ་ཟེར་ཞུ་དོ་ལགས། ད་འདི་དང་གཅིག་ཁར་ད་ཡར་ལས་མར་བཀའ་འདུ་ཕུར་མཚམས་ད་ཨ་ནི་ཚུ་འདི་ཏེ་ཚེས་བཅུ་ག་ཨིན་པས་ར་ཨིན། ཏེ་ད་དྲག་སྒྲུབ་སྤྲོ་ཐང་འདི་ད་ལྟོ་ང་གིས་ནཱ་ལས་མིག་མཐོང་ལག་ཟིན་སྦེ་བསྟན་སྲོལ་མེདཔ་ལས་བརྟེན་ཏེ་སྦེ་ཏེ་ནཱ་ལས་ཕུལ་མི་ཚུགས་པས་ཟེར་ཞུ་དོ་ལགས། ད་གནས་གཏོར་བཏང་ས་བཟུམ་ཅིག་འབད་བ་ཅིན་ཏེ་གནས་གཏོར་འདི་ང་བཅས་ར་ཚེས་བཅུ་གི་ག་ཨིན་པས། ཏེ་དེ་སྦེ་ཅོག་ར་ཚེས་བཅུ་སྤྱན་འདྲེན་ལུ་ག་ཨིན་པས་ར་ད་ལྟོ་ཨ་ནི་འདི་ཨ་ནི་ཨིན་ཟེར་ཞུ་དོ་ལགས། དེ་ལས་མར་ལས་མར་བར་ན་གུ་གི་ཏེ་ད་མ་འདྲཝ་འདི་ཨ་ནི་མཁྱེན་དགོཔ་འདི་ར་ཐུགས་ཁར་བསྐྱེད་དགོཔ་འདི་ར་ད་ཨ་ནི་དང་འདི་ཡར་འདི་ཉིད་ཉི་མ་དང་སྙིང་རྗེ་བསྐྱེད། དེ་ལས་བཟུམ་སྦེ་རྡོ་རྗེ་ཕག་མོ་བྱིན་གྱིས་འདི་ཏེ་ད་དང་ར་མི་འདྲ་རིམ་ཡང་མི་འདྲ། ད་ཅི་ཡར་གྱི་འདི་དང་མ་བརྡབ་དགོ། སྙིང་རྗེ་བསྐྱེད་འདི་བར་ན་གུ་ཧུ་ཅིག་བཙུགས་ནི་ཡོད། རྡོ་རྗེ་ཕག་མོ་འདི་ཕྲང་འགྱོ་ནི་ཨིན། ཨ་ནི་གསུམ་འདི་དབྱེ་བ་ཕྱེ་གནང་དགོ་ཟེར་ཞུ་དོ་ལགས། ཏེ་ཡར་ལས་མར་དྲིལ་རྒྱབ་རྐྱབ་སྦེ་ཁོ་ར་དྲིལ་རྒྱབ་ཀྱི་འདི་ཉིད་ཉིནམ་གི་དྲིལ་རྒྱབ་འདི་དབྱངས་འཇུག་མ་རྐྱབ་སྟེ་འབད་རུང་ཏེ་མར་སྙིང་རྗེ་བསྐྱེད་ལས་མར་ཏེ་ད་དང་འདི་ཕྲང་བཏང་ལུགས་མ་ལས་འཛབ་རེ་འདི་འཛབ་རེ་ཁོ་ར་གི་འཛབ་རེ་ཁོ་ར་དབྱངས་འཇུག་རྐྱབ་ནི་འདུག། འདི་ག་དེ་སྦེ་ཨིན་ན་ཟེར་ཞུ་བ་ཅིན་ཏེ་ཨ་ནི་ཡར་གྱི་དང་འདི་ཏེ་ད་ང་བཅས་ཀྱིས་ཁུངས་གཏུགས་སྦེ་ཏེ་ང་གིས་ཡང་ཞུ་མི་ཚུགས་པས། ཏེ་ཨ་ནི་ཡར་གྱི་འདི་ཏེ་དྲིལ་རྒྱབ་ཁོ་ར་དབྱངས་འཇུག་རྐྱབ་ནི་མིན་འདུག་ཟེར་ཞུ་དོ་ལགས། ཏེ་ཨ་ནི་དབྱངས་འཇུག་མ་རྐྱབ་པར་བཞག་ཞིནམ་ལས་ཏེ་སྙིང་རྗེ་བསྐྱེད་འདི་ཏེ་དང་འདི་ང་བཅས་ནི་ཏེ་ད་སྤྱན་འདྲེན་ཨ་ཙི་བར་ན་གུ་གི་རྒྱབ་འདི་ཡང་མེན་པས། བར་ན་གུ་གི་ད་ནཱ་འཐེན་བཏངམ་མས། ཏེ་ཨ་ནི་རིམ་བརྡུང་ཐངས་ཡང་མི་འདྲ། རིམ་གྱི་སོ་བཏབ་འཐུ་ཐངས་ཡང་མི་འདྲ་ཟེར་ཞུ་དོ་ལགས། ད་ཅི་ཡར་སྙིང་རྗེ་བསྐྱེད་ཀྱི་དང་བཟུམ་ཅིག་འབད་བ་ཅིན་མར་ལས་ཚང་འདི་ཚུ་ཡང་ག་ར་ཁ་བདའ་སྟེ་སྦེ་འཐུ་དོ། ད་རྡོ་རྗེ་ཕག་མོ་ལས་འགོ་བཙུགས་མི་འདི་གིས་ཏེ་མར་ལས་འཛབ་རེ་རྐྱབ་སྟེ་འབད་རུང་རིམ་འདི་འཛབ་རེ་ཨིན། ཁོ་ར་གཉིས་ཡར་གྱི་འདི་འཛབ་རེ་ཨིན། མར་གྱི་འཛབ་རེ་ཨིན་རུང་ཏེ་སོ་ཚང་འཐུ་ས་འདི་མི་འདྲ་ཟེར་ཞུ་དོ། ཨ་ནི་དབྱེ་བ་ཕྱེ་གནང་ཟེར་ཞུ་དོ་ལགས། ལགས་སོ། ལགས་སོ་ལགས། ད་རེས་བཟུམ་ཅིག་འབད་བ་ཅིན་ཏེ་ཨ་ནི་ཅིག་སྦེ་ཏེ་ད་མཚམས་འཇོག་འབད་གེ། ཏེ་ལགས་སོ་ལགས། བཀའ་དྲིན་ཆེ། ཏེ་ནངས་པ་མཇལ་གེ་ཟེར་ཞུ་དོ་ལགས།